ད་ཏེ་དེ་ལས་དེ་སྒང་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ངག་དབང་རྣམ་རྒྱལ་ཏེ་བོད་གངས་ཅན་གྱི་ལྗོངས་ལས་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་དང་ཆོས་རྗེ་གཙང་པ་རྒྱ་རས་ཀྱི་ལུང་བསྟན་ཆོས་སྐྱོང་ཡེ་ཤེས་མགོན་པོ་གི་ཕྲིན་ལས་ལུ་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ལྷོ་ཙན་དན་བཀོད་པའི་གི་ད་དབུས་ལྗོངས་འདི་ནང་ལུ་ཆིབས་ཁ་ནཱ་ལུ་བསྒྱུར། ཏེ་ནཱ་ལུ་ལེགས་ཤོམ་སྦེ་ཕེབས་ཏེ་གིས་སྦེ་ཏེ་ནཱ་ལུ་ཡོད་མི་ཧེ་མ་ལས་ཀྱི་ཏེ་ང་བཅས་ར་འབྲུག་པ་བཀའ་བརྒྱུད་ཀྱི་ཆོས་བརྒྱུད་འཛིན་མི་གི་ཏེ་བླམ་གདུང་འཛིན་ཏེ་ད་ལེ་ཤ་ཅིག་ཡོད་འདུག། ཏེ་དེ་ཚུ་གིས་ད་ཕྱག་ཞབས་ཏོག་མ་བཏུབ་བཏུབ་སྦེ་ཞུ། ཏེ་ཧེ་མ་ཕར་དགོན་གྱི་ཁ་ཐུག་ལས་མར་དགོན་འོབས་མཚོ་བླམ་ཏེ་མགར་ས་ཡོན་རྫོང་ཆོས་རྗེ་ལ་སོགས་པ་གིས་ཏེ་ཞབས་ཏོག་མ་བཏུབ་བཏུབ་སྦེ་ཞུ། ཕར་ལས་ཚུར་སྦེ་ང་བཅས་ར་ནཱ་ད་ཡར་གླིང་བཞི་ལུ་བྱོན་མི་གི་སྐབས་ལུ་ཡར་ལུ་ཏེ་ཡར་གྱི་མི་སེར་རུ་གླིང་བཞི་གི་སྦྱིན་བདག་འདི་ཚུ་གིས་ཏེ་གནམ་མེད་ས་མེད་ཀྱི་བླ་མ་ལུ་ཏེ་ད་འབུལ་བ་དང་ཞབས་ཏོག་བསྙེན་བཀུར་འདི་ཚུ་ལེགས་ཤོམ་སྦེ་ཞུ། ཏེ་ཡར་ལས་མར་སྦེ་ཏེ་ད་ལས་མགོན་ཆོས་སྐྱོང་ལས་མགོན་བྱ་རོག་གདོང་ཅན་གྱིས་ཏེ་ལུང་བསྟན་ཏེ་གིས་སྦེ་ལམ་བསྟན་ཏེ་གིས་སྦེ་ང་བཅས་ནཱ་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཏེ་ཡབ་མེས་གོང་མ་ཏེ་འབྲུག་ཆེན་ངག་དབང་ཆོས་རྒྱལ་གྱི་གདན་ས་སྤང་རི་ཟམ་གདོང་འབྲུག་ཕོ་བྲང་མདུན་ལུ་ཕྱག་ཕེབས། ནཱ་ལུ་ཕེབས་ཚརཝ་ད་ལུ་དེ་ལས་ང་བཅས་ཀྱི་རྟ་མགོ་བླ་མ་གི་ཏེ་ད་གདུང་སྲས་ཚེ་དབང་བསྟན་འཛིན་དེ་བཟུམ་སྦེ་ལྕང་སྒང་ཁ་གི་བླམ་བདེ་ཆེན་ཕུག་གི་གདུང་འཛིན་འདི་ཚུ་གིས་ནཱ་ལུ་ཡོད་པའི་གི་ཐིམ་ཕུག་གི་ཕྱོགས་ལུ་ཡོད་པའི་གི་ད་ང་བཅས་ཀྱི་འབྲུག་པ་བཀའ་བརྒྱུད་ཀྱི་ཆོས་བརྒྱུད་འཛིན་མི་གདུང་རབས་བླ་ཆེན་དམ་པ་དེ་ལས་གྲྭ་བུ་སློབ་ཏེ་སྦྱིན་བདག་དང་བཅས་པ་ཆ་མཉམ་གྱིས་ཏེ་ཕྱག་མཆོད་ཞབས་ཏོག་བསྙེན་བཀུར་མ་བཏུབ་བཏུབ་སྦེ་ཞུ། ཏེ་ད་ཡར་བདེ་ཆེན་ཕུག་ལུ་བྱོན་མི་གི་སྐབས་ལུ་ཡང་ཏེ་དགེ་བསྙེན་ཇག་པ་མེ་ལེན་གྱིས་དེ་ལས་བཀའ་གང་གནང་མི་འདི་ཁོ་གིས་ཅི་གསུང་སྒྲུབ་ནི་གི་ཏེ་ཁས་བླངས་དམ་བཅའ་ཕུལ་བཞིན་དུ་སྦེ། དེ་ལས་དགེ་བསྙེན་ཇག་པ་མེ་ལེན་གྱིས་ཏེ་ད་མི་མ་ཡིན་གྱི་ཏེ་རྫུ་འཕྲུལ་ལུ་བརྟེན་ཏེ་གིས་སྦེ་ཏེ་འབྲུག་རྒྱལ་ཁབ་ནང་ལུ་ཏེ་དཔལ་འབྲུག་པ་རིན་པོ་ཆེ་ད་ང་བཅས་ཀྱི་ལྷོ་ནང་ལུ་བྱོན་ཡི། ད་ནཱ་ལས་ཕར་ཏེ་ད་ང་བཅས་ཀྱི་ལྷོ་རོང་འདི་སྐྱིད་པའི་གི་ཉི་མ་ཤརཝ་ཨིན་ཟེར་བའི་གི་གཏམ་སྙན་གྲགས་ཏེ་ད་ལེ་ཤ་ཏེ་དེ་ནང་ལུ་ཉིནམ་གཅིག་བ་ཉིནམ་གཅིག་ཏེ་མངམ་སྦེ་ཏེ་ཁྱབ་སྟེ་གིས་ཝའི་ད་ཡར་ར་ལུང་གི་གདུང་འཛིན་ཏེ་ང་བཅས་ར་འབྲུག་ཆེན་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ང་བཅས་ཀྱི་ནང་ལུ་བྱོན་ནུག་ཟེར། ད་གནམ་མེད་ས་མེད་ལེགས་ཤོམ་བཏང་ནུག་ཟེར་སྦྱིན་བདག་མི་སེར་འདི་ཚུ་ཨ་ནི་སྦེ་འུ་ཐབ་འབད་ག་ལས། ཏེ་ཧེ་མ་ལས་ང་བཅས་ར་ནཱ་ཏེ་འབྲུག་རྒྱལ་ཁབ་ནང་ཏེ་ད་གནས་གཞི་བཅགས་ཏེ་སྡོད་མི་གི་བླ་མ་ཏེ་ལྷ་པ་དང་གནས་རྙིང་པའི་གི་བརྒྱུད་འཛིན་པ་གཙོས་པའི་གི་བླ་ཁག་ལྔ་ཡོད་ལགས། ཏེ་བླ་ཁག་ལྔ་ཟེར་སླབ་པའི་སྐབས་དེ་ལུ་ད་གཙོ་བོ་འདི་དཔལ་འབྲུག་པ་རིན་པོ་ཆེ་ལུ་ངོ་རྒོལ་ཏེ་ངོ་མ་སྦེ་རྐྱབ་མི་འདི་ཏེ་ད་ལྷ་པ་དང་གནས་རྙིང་པ་འདི་ཚུ་ཏེ་དབང་ཆེ་ཤོས་ཁོང་ཨིན་མས་པ། ནཱ་ཤར་ཝང་སྤ་གསུམ་གྱི་ཁ་ཐུག་ལུ་ཏེ་ཁོང་གིས་སྦེ་ཨིན་མས་ལགས། ཏེ་ཨིན་རུང་ཏེ་ད་དེའི་ཞོར་ཁ་ལུ་སྦེ་ཞོར་དང་ཕོག་སྟེ་གིས་སྦེ་ཏེ་ལྕགས་ཟམ་ལོ་དེ་བཟུམ་སྦེ་འབའ་ར་བ་ལོ་ཏེ་ང་བཅས་ར་ཏེ་དགེ་ལྡན་ཤིང་རྟ་པ་གཞན་འདི་ཚུ་ཏེ་ད་ཁོང་གི་ཞོར་ཁ་སྦེ་ཏེ་ཁོང་གི་བཀའ་མ་ཆོག་པར་ཏེ་དེ་ཁར་དབང་ཆེ་ཤོས་ཁོང་འབད་ནི་དེ་གིས་ཁོང་གིས་ག་འབད་ཟེར་མི་འདི་འབད་དགོ་པའི་གི་གནས་སྟངས་ཅིག་ནང་ཡོདཔ་ལས་བརྟེན་ཏེ་གིས་སྦེ་དེ་ནང་ལུ་ཕྱོགས་སུ་གཏོགས་ཏེ་ཡར་སོངམ་མ་གཏོགས་ཅིག་པོ་ཏེ་ཁོང་གིས་ཆེད་དུ་སྦེ་ཏེ་ངོ་རྒོལ་ག་ནི་ཡང་རྐྱབ་རྐྱབ་མེདཔ་བཟུམ་ཅིག་འདུག་ལགས། ཏེ་ད་ང་བཅས་ར་ཏེ་ད་ཞོར་ཁ་སྦེ་སྨོ་ཆུ་འགྱོ་བའི་ཞོར་ཁ་རང་འཐག་ཟེར་ཏེ་གྲོས་བསྡུར་འགྱོ་འགྱོཝ་མས། ཏེ་ལོག་ཤུལ་ཤུལ་ལས་ཏེ་ལྷ་པ་དང་གནས་རྙིང་པ་གི་ཆེད་དུ་ལུ་རོགས་མ་པ་ལས་ར་དཔལ་ལྡན་འབྲུག་པ་ལུ་མགོ་མི་སྒུར་ཟེར་ང་བཅས་ཏེ་ཁོང་ར་ནཱ་ལས་ར་ཏེ་ད་རྩ་མེད་སྦེ་ར་ཏེ་ད་ཐོན་ཡར་སོ་པ། ཏེ་ད་དེ་མ་ཡིན་པའི་གི་ཏེ་བླ་ཁག་གཞན་འདི་ཚུ་ཧེ་མ་ཐེངས་པོ་ཅིག་འབད་ས་ཏེ་ད་ང་བཅས་ར་གནས་རྙིང་པ་དང་ལྷ་པ་གི་ངོ་མ་ཆོག་པར་ཏེ་ཁོང་གི་ཞོར་ཁ་སྦེ་ཏེ་ག་འབད་ཟེར་མི་འདི་འབད་དགོཔ་སྨོ། ཏེ་ལོག་ཤུལ་ཤུལ་ལས་ཏེ་རོགས་དཔལ་ལྡན་འབྲུག་པའི་གི་ཕྲིན་ལས་འདི་ཚུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ཏེ་ཉིམ་བཟུམ་སྦེ་ཤར་ཏེ་འོང་མི་སྒང་ལས་དེ་ལས་ཨའོ་ད་རོགས་ཁོང་གིས་འདི་རོགས་ཏེ་ད་ལུང་བསྟན་ར་ཁོང་ལུ་ཨིན་མས་ཟེར་ཏེ་དཔལ་འབྲུག་པ་རིན་པོ་ཆེ་ལུ་མགུ་བཏགས་ཏེ་གིས་སྦེ་ལོག་ཤུལ་ཤུལ་ལས་ཏེ་ང་བཅས་ར་ལྕགས་ཟམ་དང་དེ་བཟུམ་སྦེ་ཏེ་གཞན་དང་གཞན་མ་འོངས་ལ་བ་ཐོན་འོང་ལགས། ཏེ་དེ་ཚུ་ཏེ་རང་འཇགས་ར་སྦེ་རང་གི་གདན་ས་འདི་ཚུ་དང་གྲྭ་བུ་སློབ་སྦྱིན་བདག་འདི་ཚུ་ག་ཨིནམ་སྦེ་འབད་ཆོགཔ་སྦེ་ཏེ་དཔལ་ལྡན་འབྲུག་པའི་གི་ཞབས་ས་ལས་བཀའ་ཡི་གི་གནང་བ་ཏེ་དེ་ཚུ་ཐོབ་སྦེ་སྦེ་ཏེ་ཆོས་བརྒྱུད་འདི་ཚུ་ད་ལྟོ་ཡང་ད་ཆོས་བརྒྱུད་འདི་མང་ཤོས་ཉམས་སོ་ནུག། ཏེ་ང་བཅས་ར་མི་བརྒྱུད་འདི་ཚུ་མ་ཉམས་པར་ཏེ་ལ་ལུ་ཅིག་དེ་སྦེ་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ད་བླམ་ཁག་ལྔ་ཟེར་བའི་སྐབས་དེ་ལུ་ད་ཕྱོགས་གཅིག་གི་ཁ་ཐུག་ལས་འབད་བ་ཅིན་དེ་ལས་གནམ་མེད་ས་མེད་ཀྱི་ཏེ་ང་བཅས་ཀྱིས་བཀྲ་མ་ཤིསཔ་བཟུམ་ཅིག་སྦེ་ཏེ་མནོ་བསམ་བཏངམ་མས་པ། ཏེ་དེ་སྦེ་བཏང་ནི་མི་འོང་ལགས། ཏེ་དེ་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་ཏེ་དང་ཕུ་གི་ལོ་རྒྱུས་ལུ་ར་སླབ་ནི་འདུག། ཏེ་ད་རི་བྱ་འོང་སྟེ་གཡུ་བྱ་བདའ་ཟེར་ཏེ་ཧེ་མ་རོགས་བླམ་གནས་རྙིང་དང་ལྷ་པ་འདི་ཚུ་ལུ་ཡང་ཁག་མིན་ནུག། ཏེ་ཧེ་མ་ལས་ཁོང་ནཱ་འོང་གདན་ས་བཅགས་ལོ་བརྒྱ་ད་མང་རབས་ཅིག་སྨོ། དུས་རབས་ཏེ་ད་13པ་ལས་འགོ་བཙུགས་ཏེ་གིས་ནཱ་བྱོན་ནུག་པ། ད་དུས་རབས་12 13ལས་འགོ་བཙུགས་ཏེ་གིས་སྦེ་ཏེ་ད་ཧ་ལམ་ལོ་300 400ཅིག་གི་ནང་འཁོད་ནང་ལུ་ད་དུས་རབས་ད་13 14 15 16ཧ་ལམ་ལོ་400དེ་ཅིག་གི་ཧེ་མ་ལས་ཏེ་ཁོང་ནཱ་བྱོན་གནས་གཞི་འདི་ཚུ་ཆགས་གདན་ས་འདི་ཚུ་ཡང་རྩ་བརྟན་འགྱོ། ཁོང་རའི་གི་གྲྭ་བུ་སློབ་སྦྱིན་བདག་འདི་ཚུ་ཡང་ཡོདཔ་ད་ལུ་ཏེ་ད་ཐེངས་པོ་ཅིག་ཏེ་དཔལ་འབྲུག་པ་རིན་པོ་ཆེ་གི་ཡར་ལས་མར་ཏེ་མ་པ་དཔལ་འབྲུག་པ་རིན་པོ་ཆེ་གིས་ཏེ་ནཱ་འོང་དགོ་མི་འདི་ཏེ་དེ་ཚེ་ང་ཞུ་དོ་བཟུམ་སྦེ་ཨིན། ཏེ་དེ་ཐབས་ཐོབ་སྦེ་ ཏེ་ང་བཅས་ར་ཏེ་བལ་པོ་མ་པ་ར་མེན། ཏེ་ཁོ་ཡང་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་གདུལ་བྱ་དུས་ལུ་བབས་ཏེ་གི་སྦེ་ནཱ་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་བཙུགས་ཏེ་འོངམ་ད་ལུ་ཏེ་རྒྱལ་ཁབ་གཅིག་ཀྱང་སྤྱི་ཡོངས་ཏེ་ད་ང་བཅས་ར་རྒྱལ་ཁབ་གཅིག་ཏེ་དེ་བཟུམ་སྦེ་ཆོས་ལུགས་གཅིག་ཁྲིམས་ལུགས་གཅིག་སྦེ་བཟོ་དགོཔ་ད་ལུ་ཏེ་དེ་ནང་ལུ་ཐེངས་པོ་ཅིག་ཏེ་ད་ཨ་ཙི་རེ་ཕྱག་ལཱ་ཏེ་དྲག་པོ་གི་ཐོག་ལས་མཛད་དགོ་པའི་ཐོན་ནུག། ཨིན་རུང་ཏེ་ཐུགས་གཏིང་ནས་བརྣག་སྟེ་གི་སྦེ་ཏེ་བླ་མ་ལྷ་པ་དང་གནས་རྙིང་པ་འདི་ཚུ་ལུ་མ་དགའཝ་སྦེ་མ་པ་ར་མེན་མས། ཁོང་གི་ངོ་ལོག་མ་རྐྱབ་པར་ཏེ་དཔལ་ལྡན་འབྲུག་པའི་གི་གྲོགས་དང་འཕྲིན་ལས་སྦེ་ཡར་སོང་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ཀྱི་ཏེ་ད་ཞི་འཇམ་ང་བཅས་ར་གི་མི་སེར་ལུ་ཡང་བརྡབ་གསིག་མ་བྱུང་འོང་ནི་མས་ཟེར་ཞུ་ནི། ཨིན་རུང་ཏེ་ཁོང་ཡང་ཁོང་ལུ་ཡང་ཁག་མིན་ནུག། ཏེ་ཐེངས་པོ་ཅིག་ཏེ་ད་ཁོང་དང་ཕྱད་པ་ཅིན་ཏེ་ད་ང་བཅས་ར་གི་དཔལ་ལྡན་འབྲུག་པ་རིན་པོ་ཆེ་ཏེ་ད་མི་གསརཔ་བྱོན་བྱོནམ་མས་སྨོ་བོད་བླ་མ། ད་ཨ་ནི་འབདཝ་ད་ཁོང་ར་ཧེ་མ་ལས་ནཱ་ཏེ་གནས་གཞི་ཆགས་སྡོད་མི་ཅིག་ནང་ལུ་གསརཔ་ཅིག་འོང་། དེ་ནང་ལུ་ཏེ་ད་ག་ཅི་ལོ་ད་དབང་ཚད་ཆེ་སུ་ཆེ་སུ་མི་ཆ་མཉམ་ར་དབང་དུ་བསྡུ་སུ་བསྡུ་སུ་སྦེ་འགྱོཝ་ད་ལུ་ཏེ་དེ་རང་བཞིན་གྱིས་ར་ཏེ་ཨ་ཙི་ཙི་ང་བཅས་ར་ཏེ་ད་ག་ར་སངས་མ་རྒྱས་པའི་གི་སེམས་འདི་ཤུགས་ཆེཝ་ལས་བརྟེན་ལྷག་པར་དུ་རང་གི་གདན་ས་རང་གི་ཆོས་ལུགས་རང་གི་གྲྭ་བུ་སློབ་འདི་ཚུ་ལས་བརྟེན་ཏེ་གི་སྦེ་ཏེ་དེ་སྦེ་འབད་དགོཔ་ཐོན་ཐོན་འོང་། དེ་འབད་ནི་འདི་གིས་ཏེ་བླམ་ཁག་ལྔ་ཟེར་ལྷག་པར་དུ་ལྷ་པ་དང་གནས་རྙིང་པ་ཟེརཝ་ཅིག་གནམ་མེད་ས་མེད་ཀྱི་སྐྱོ་སྐྱོ་མ་རུངས་པ་ཏེ་བདུད་སྡིག་ཅན་རྩིས་སྦེ་ཏེ་མ་པ་ལས་ར་ང་བཅས་ཀྱིས་བརྩི་བཏུབ་མི་རུང་ཟེར་ཞུ་ནི། ཏེ་ད་དེའི་གི་སྐབས་ལུ་ང་བཅས་ར་ཡང་དེ་ནང་ཡོདཔ་འདྲཝ་ཅིག་འབད་བ་ཅིན་དཔེར་ན་ང་བཅས་ར་བཟུམ་ཅིག་བླམ་ལྷ་པ་དང་གནས་རྙིང་པའི་གི་ཆོས་ལུགས་འཛིན་མི་ཅིག་དང་གྲྭ་བུ་སློབ་སྦྱིན་བདག་ཅིག་ཨིན་པ་ཅིན་དེ་སྦེ་ར་འབད་འབདཝ་འོང་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ཡང་ཏེ་ད་ང་བཅས་ར་ཤེས་དགོཔ་ཁག་ཆེ། ད་ཨ་ནི་སྦེ་འབད་འབདཝ་ལས་ཏེ་ང་བཅས་ཀྱིས་ད་དང་པ་ར་འབྲུག་རྒྱལ་ཁབ་ནང་ལུ་ད་དཔལ་འབྲུག་པ་རིན་པོ་ཆེ་ཨ་ནི་སྦེ་ཏེ་ད་དར་ཁྱབ་འདི་ཚུ་འོང་འབདཝ་ལས་དེ་ལས་ཏེ་ད་ལོ་རྒྱུས་འདྲཝ་མ་འདྲཝ་ལེ་ཤ་ཐོན་ཏེ་གི་སྦེ་ཏེ་ཧེ་མ་ལས་ཏེ་ང་བཅས་རའི་ནཱ་འབྲུག་རྒྱལ་ཁབ་ནང་ལུ་ཏེ་ད་གནས་གཞི་བཅགས་ཏེ་ཡོད་མི་གི་དེ་བཟུམ་སྦེ་གདན་ས་རྒྱ་ཆེ་ཏོག་ཏོ་སྦེ་ཡོད་མི་གྲྭ་བུ་སློབ་སྦྱིན་བདག་ཏེ་ཨ་ནི་སྦེ་ཡོད་མི་འདི་ཚུ་གི་ཐུགས་ལུ་ཏེ་ཨ་ཙི་ཙི་མ་བདེཝ་ཆགས་ཏེ་ཝའི་ད་འབདན་དེ་གིས་ཅིག་འབད་ནི་ཨིན་མས་སྨ་རེ་ཟེར། བླམ་ཁག་ལྔ་ལྷག་པར་དུ་ཏེ་ད་ལྷ་པ་དང་གནས་རྙིང་པ་གི་ཕྱོགས་གཏོགས་འདི་ཚུ་གི་སེམས་ལུ་མ་དགའཝ། ད་ང་བཅས་ར་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གི་གདུང་བརྒྱུད་དེ་བཟུམ་སྦེ་ཆོས་རྗེ་འབྲུག་པ་ཀུན་ལེགས་ཀྱི་གདུང་རབས་དེ་དང་ཅོག་ར་འཐདཔ་སྦེ་དགོན་འོབས་མཚོ་བླ་མ་ལ་སོགས་པའི་གི་ད་ང་བཅས་ར་ཧེ་མ་ལས་ཏེ་ཡར་གདན་ས་བརྒྱུད་པ་ལས་མར་བརྒྱུད་དེ་འོང་མི་གི་འབྲུག་པ་བཀའ་བརྒྱུད་ཀྱི་ཆོས་བརྒྱུད་འཛིན་མི་གི་བླ་ཆེན་གདུང་འཛིན་དེ་བཟུམ་སྦེ་གྲྭ་བུ་སློབ་སྦྱིན་བདག་དང་བཅས་པ་འདི་ཚུ་སེམས་ལུ་དགའ་བ་དཔག་ཏུ་མེད་པ་ཅིག་བྱུང་སྟེ་གི་སྦེ་ད་འབདན་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་སྐྱིད་པའི་གི་ཉིནམ་ཅིག་ཤར་ནི་འགོ་བཙུགས་དོ་ཟེར། ད་ཨ་ནི་བཟུམ་གྱི་ཏེ་གནས་སྟངས་ཏེ་འདྲཝ་མ་འདྲཝ་ལེ་ཤ་སྦེ་ཏེ་བྱུང་སྟེ་གི་སྡོད་ནུག་ལགས། སྤྱི་ལོ་1616གི་ལོ་ལུ་ཨིན། ད་ཨ་ནི་འབདཝ་ད་ལུ་ད་དེ་ལས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ཡར་གདན་ས་ར་ལུང་ལས་ཏེ་སྐུ་རྒྱབ་ཐེབས་འབད་ཞིནམ་ལས་དེ་ཁ་ལས་ཕར་ལས་ཚུར་ཧེ་མ་ལས་ཏེ་ད་གསང་དམག་བཏང་ནི་གི་གཙང་གི་ཁ་ཐུག་ལས་ཚུར་གསང་བའི་གི་དམག་བཏང་སྟེ་གི་སྦེ་ཏེ་ད་དམ་ལུ་བཏགས་ནི་གི་འཆར་གཞི་འདི་འདུག་པ་སྨོ་ཤིག། ད་ཨ་ནི་སྦེ་འབདཝ་ད་ལུ་ཏེ་ཧེ་མ་ཨ་ནི་ཧེ་མ་ལས་ཏེ་རོགས་བློན་པོ་ཏེ་ཟོ་བོ་པ་གིས་ཏེ་ད་ཞུ་ཆེན་འདི་ཚུ་ཧེ་མ་ལས་ཕུལ། ད་ག་དེ་དྲག་དྲག་ཏེ་ད་ཟབ་རྩི་དགོ་པས། ཏེ་ད་ཨ་ནི་སྦེ་འབད་ནི་འབད་དོ་ཟེར་ཡི་གི་ལོ་རྒྱུས་འདི་ཚུ་ཡར་འགོ་ལས་ཞུ་ཡི་པ་སྨོ། ཨ་ནི་ལས་བརྟེན་ཏེ་གི་སྦེ་ཏེ་ཡབ་བསྟན་པའི་ཉི་མ་དང་ང་བཅས་ཀྱི་ཏེ་སྐྱབས་མགོན་གོང་མ་རིན་པོ་ཆེ་ཁོང་ར་ཡབ་སྲས་གཉིས་ཏེ་བཀའ་གྲོས་ཀྱི་ཐོག་ལུ་སྦེ་ཏེ་ཡར་གཙོ་བོ་ང་བཅས་ཀྱི་ཏེ་ད་ར་ལུང་ལུ་ཡོད་པའི་གི་ད་ནང་རྟེན་ཡོད་ན་མེད་ན་འཛམ་བུ་གླིང་ནང་ཏེ་ཧ་ཅང་གི་རྙེད་པར་དཀའ་བའི་ནོར་བུ་རིན་པོ་ཆེ་ཏེ་རང་བྱུང་ཁརྶ་པ་ཎི་གིས་དབུ་གཙོས་པའི་གི་ར་ལུང་གི་ནང་རྟེན་ཁྱད་པར་ཅན་འདི་ཚུ་ཏེ་དེ་ལས་ཆ་མཉམ་ར་ཏེ་དཔལ་འབྲུག་པ་རིན་པོ་ཆེ་གིས་བསྣམས་ཚུགསཔ་ཅིག་བསྣམས་བྱོན་སྦེ་ཉམས་ཆག་ག་ནི་ཡང་མེད་པར་ནཱ་ང་བཅས་འབྲུག་ལུ་ལྷོད་ཅི། ཏེ་ལོག་ཤུལ་ཤུལ་ལས་ཨ་ནི་ར་ལུང་ལུ་ཏེ་ད་སྡོད་མི་ཚུ་གིས་སླབ་མས་ཟེར་མས་པ། ཧེ་མ་ལས་ར་ང་བཅས་ཡང་ཏེ་ད་ར་ལུང་ལུ་ཡོད་མི་གི་ནང་རྟེན་འདི་ཚུ་ཏེ་ཨ་ཙི་ཙི་ང་བཅས་ཀྱི་ར་ལུང་ཡོད་མི་ཚུ་མགུ་རུས་སོ་ནུག། ཏེ་ཆ་མཉམ་ར་འབག་སྟེ་གི་སྦེ་འབྲུག་རྒྱལ་ཁབ་ནང་བསྐྱལ་ད་རུང་ད་རེས་མར་ལུ་རོགས་མ་བཏུབ་བཏུབ་སྦེ་བདག་འཛིན་འབད་བཞག་ནི་ཨིན་མས་ཟེར། ད་ཧེ་མ་སྡེ་སྲིད་གཙང་པ་གིས་ཚར་གཅིག་བཅོམ་སྟེ་གི་སྦེ་ཏེ་ད་ག་ནི་ཡང་མེདཔ་བཟོ་ཚར་ཡི་ཟེར། དེ་ལས་ལྷག་འཕྲོ་ཨ་ཙི་རེ་ཡོད་མི་འདི་ཚུ་ཡང་ལོག་ཏེ་སྤྱི་ལོ་1959ཡི་གི་ལོ་ལུ་ཏེ་རྒྱ་མི་གི་དམག་ཐོན་མི་འགོ་ལས་ད་ར་ང་བཅས་ཀྱི་ཏེ་གདན་ས་ར་ལུང་འདི་ཚུ་ཏེ་ད་གྱང་གོག་ཅིག་གིས་མིན་ནུག། ད་དེ་ནང་ལུ་ལྷ་ཁང་ཆུང་ཀུ་རེ་བཞེངས་སྨོ། ད་ཨ་ནེམ་ཅིག་གིས་མིན་ནུག། ཏེ་གཞན་ཆ་མཉམ་ར་ཏེ་རོགས་རྒྱ་དམར་ཀླ་ཀློ་གི་དཔུང་གིས་བཅོམ་ཚར་ནུག་ལགས། ཏེ་ད་ར་ལུང་གི་ཅ་ལ་ལྷག་འཕྲོ་ཏེ་ཨ་ཙི་ཡོད་མི་འདི་ད་དཔལ་འབྲུག་པ་རིན་པོ་ཆེ་གིས་བསྣམས་བྱོན་ཏེ་གི་སྦེ་ཏེ་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ཏེ་ཡོད་མི་འདི་ཚུ་ད་ལྟོ་མ་ཉམས་པར་ཏེ་ཡར་ལས་མར་བདག་འཛིན་འབད་ཡོད་པའི་ཁར་ལུ་ཏེ་ལྷག་པར་དུ་ང་བཅས་ནཱ་འདི་ཆོས་ལྡན་འབྲུག་གི་རྒྱལ་ཁབ་ཟེརཝ་ད་ལུ་ཆོས་ལུགས་ག་ཅི་ཨིན་རུང་ཨིན། ཏེ་ཆོས་ཀྱི་ཐད་ལུ་གནོད་པ་བཀལ་མི་འདི་ག་ཡང་མིན་ནུག་པ་ཏེ་སྨོ་ཤིག་ལགས། ཨ་ནི་གིས་འབད་ཅི་ཏེ་ལྷག་པར་དུ་ཏེ་ང་བཅས་ཀྱི་ཆོས་སྲིད་ཀྱི་ཁ་ཐུག་ལས་འབད་ས་ཅིག་རུང་རྒྱལ་སྲིད་ཀྱི་ཁ་ཐུག་ལས་འབད་ས་ཅིག་རུང་ཏེ་དཔལ་མི་དབང་མངའ་བདག་རིན་པོ་ཆེ་རིམ་བྱོན་འདི་ཚུ་གིས་གནམ་མེད་ས་མེད་ཀྱི་ཏེ་ཐུགས་ཀྱི་བརྩེ་བ་གཟིགས་ཏེ་དེ་ལུ་བརྩི་བཀུར་ ཧེ་མ་སྔོན་བྱོན་གྱི་རྒྱལ་བ་གོངམ་འདི་ཚུ་གིས་ཏེ་ཕྱག་ཤུལ་ལུ་གནམ་མེད་ས་མེད་ཀྱི་ཏེ་གུས་ཞབས་དང་བརྩི་བཀུར་མཛདཔ་ལས་བརྟེན་ཏེ་གིས་ཏེ་མ་ཉམས་པར་ང་བཅས་ནང་ལུ་ཡོད་མི་འདི་དེ་མས་ལགས། ད་ཨ་ནི་གི་སྐབས་ལུ་ཏེ་ཡར་ར་ལུང་གི་གདན་ས་ལས་ཏེ་ང་བཅས་ར་ནང་རྟེན་ཁྱད་པར་ཅན་ཏེ་རང་བྱུང་ཁརྶ་པཱ་ཎི་ལས་འགོ་བཙུགས་ཏེ་གིས་སྦེ་ཏེ་དཔལ་འབྲུག་པ་རིན་པོ་ཆེ་གིས་བསྣམས་ནཱ་བྱོན་རྒྱབ་ཐལ་ཚར་ཡི་གི་ཤུལ་ཤུལ་ལུ་ཏེ་གཙང་ལས་ཚུར་དམག་ལྷོད་ནུག་པ་ཏེ། ཏེ་དམག་ཡར་ཏེ་ར་ལུང་ལུ་ལྷོད་པའི་སྒང་ལས་ཏེ་ད་དཔལ་འབྲུག་པ་རིན་པོ་ཆེ་ཆ་མཉམ་སྐུ་འཁོར་དང་བཅས་པ་ཏེ་ཆ་མཉམ་ར་ནཱ་བྱོན་སོང་། ཡར་ར་ལུང་གི་ནང་རྟེན་ཁྱད་པར་ཅན་འདི་ཚུ་ཡང་མེདཔ་སྦེ་སྦེ་ཏེ་ཡུལ་གྱི་ཧ་ལམ་ཏེ་ཁོང་ཡང་ཏེ་ཧམ་ཐལ་ཐལ་སྦེ་ཏེ་ད་ཨིན་ན་ལོ། ད་ཨ་ནི་སྦེ་འབད་ནི་འདི་གིས་ཏེ་སྡེ་སྲིད་གཙང་པ་དེ་འབུམ་སྒམ་ཏེ་ཁོ་ར་ངོ་ཚ་སུ་ཅིག་སྦེ་ཏེ་དེ་ལས་སྦེ་ཕར་ང་བཅས་ཀྱི་དཔལ་ལྡན་འབྲུག་པའི་གི་གདན་ས་ལྟེ་བ་ཅིག་འབྲུག་བྱང་ཆུབ་གླིང་ཨིན། འབྲུག་བྱང་ཆུབ་གླིང་དང་གཞིས་ཀ་དགའ་གྲོང་ཟེར་མི་འདི་ད་དཔལ་འབྲུག་པ་རིན་པོ་ཆེ་ཁོ་ར་སྐུ་འཁྲུངས་སའི་གི་ཡང་དེ་ནང་ཨིན་སྨོ་ཤིག། ཏེ་མར་གཞིས་མ་པ་གཞིས་ཁྱིམ། ད་ཨ་ནི་འདི་ཚུ་ཡང་ག་ར་རྩིས་ལེན། དེ་ལས་ཡར་ར་ལུང་ལུ་བཞུགས་པའི་གི་ཏེ་ཡབ་བསྟན་པའི་ཉི་མ་གིས་དབུ་གཙོས་པའི་ཡར་གྱི་ཏེ་ང་བཅས་ར་བླ་ཆེན་ཟེར་རུང་འདྲ་ཨ་ནཱ་ལུ་བཞུགས་མི་གི་ཏེ་བླམ་སློབ་དཔོན་ཏེ་ད་ཨ་ནི་འདི་ཚུ་གལ་ཆེ་དྲགས་འདི་ཚུ་ཡང་ཏེ་ང་བཅས་ར་བཙོན་བཟུམ་བཟང་བཙོན་བཟུམ་ཅིག་སྦེ་ཏེ་ཕར་དང་ཚུར་ག་ཏེ་བྱོན་མ་ཆོག་པར་ར་ལུང་ལས་བརྒལ་ཏེ་གིས་སྦེ་ད་རེས་ནངས་པ་ང་བཅས་ར་ཧའུསི་ཨེ་རེསཊ་འབད་ནི་འདུག་པ། ཁྱིམ་ནང་ལས་སྦེ་བཟང་བཙོན་སྦེ་བཞག་ནི་ཅིག། ད་ཨ་ནི་སྦེ་བཞག། ད་ཨ་ནི་སྦེ་འབད་ད་རུང་ཡར་ལས་མར་དེ་ལས་ཏེ་ད་དེ་སྦེ་མེན་མས་ཟེར་ཏེ་ད་རུང་བཀའ་ཤོག་ཅིག་ཏེ་བཏང་ནི་གི་ཏེ་ཐག་བཅད་ནུག། ཏེ་ད་བཀའ་ཤོག་འདི་ཏེ་ག་དེ་སྦེ་ཏེ་ད་བཏང་གཙང་སྡེ་སྲིད་ཕུན་ཚོགས་རྣམ་རྒྱལ་གྱིས་ཏེ་ག་དེ་སྦེ་སྡེ་སྲིད་བཀའ་བཏང་ནུག་ཟེར་བ་ཅིན་དེ་ལས་ད་ཨ་ནི་མར་འོག་ལས་ཐོན་འོང་ལགས། ད་ཨ་ནི་འདི་ཚུ་ཐག་བཅད་ནུག་པ། ད་དེ་སྦེ་མེན་མས་སྨ་རེ། ད་ཁོ་གི་ནང་གི་ཅ་ལ་ཁག་ཆེ་དྲགས་འདི་ཚུ་ཏེ་ཆ་མཉམ་ར་ཏེ་མར་འབག་སྟེ་གིས་བསྣམས་བྱོན་སོང་ནུག། ད་ཤུལ་ཤུལ་ད་འདི་བཀའ་ཤོག་ནཱ་རེ་རེ་ཅིག་བཏང་སྟེ་གིས་སྦེ་ཁོ་ཟེར་ད་ཨ་ནི་སྦེ་གི་ཏེ་ད་ཐུགས་བཞེད་འདི་ཚུ་གནང་སྦེ་ད་ཨ་ནི་གི་སྐབས་ལུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ངག་དབང་རྣམ་རྒྱལ་ཏེ་ང་བཅས་ནཱ་འབྲུག་ལུ་ཏེ་བྱོན། ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ལུང་བསྟན། ཆོས་སྐྱོང་ཡེ་ཤེས་མགོན་པོ་གི་ལུང་བསྟན་དང་འཁྲིལ་ཏེ་གིས་སྦེ་ཏེ་གདུལ་བྱ་ད་དུས་ལུ་བབ་སྟེ་གིས་སྦེ་ཏེ་ལྷོ་ཙན་དན་བཀོད་པའི་གི་ཏེ་རྒྱལ་ཁབ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་ནི་གི་ཏེ་ད་འཆར་གཞི་བརྩམ་མི་ག་ཨིན་ལགས། ཏེ་འཆར་གཞི་བརྩམ་པ་དང་བཅས་པ་ལུ་ཏེ་ད་ང་བཅས་ར་ཉིནམ་གཅིག་འབད་མི་ཅིག་ཆོ་ག་བཏང་སྦེ་སྦེ་བཞག་ནི་གི་མེན་མས། ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་བཙུགས་པའི་སྒང་ལས་ད་ད་རེས་བཟུམ་ཅིག་འབད་བ་ཅིན་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྐབས་ལས་བཙུགས་བཞག་མི་གི་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ཏེ་ང་བཅས་ར་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཨ་ཙི་རེ་ཨ་ཙི་རེ་འགྱུར་བཅོས་མ་གཏོགས་ཅིག་མ་གཞི་གཞི་ངོ་མ་འདི་ལོ་400་གི་ཧེ་མ་ལས་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་བཙུགས་བཞག་མི་གི་ཆོས་སྲིད་ལུགས་གཉིས་གུ་ར་ཡོདཔ་དེ་སྨོ་ཤིག་ལགས། ད་ཨ་ནི་གི་དོན་དག་ལུ་དེ་ལས་ཏེ་ཧེ་མ་ནཱ་ཐིམ་ཕུག་གཙོ་བོ་འདི་ནཱ་ཐིམ་ཕུག་གི་སྐབས་ལུ་དེ་སྒང་ཡང་ལྕགས་རི་དང་དེ་ཚུ་གདན་ས་མ་བཅག་ལགས། ཏེ་ནཱ་སྤང་རི་ཟམ་པ་ལུ་བཞུགས། ཏེ་དེ་ནང་ལུ་ད་རེས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཏེ་སྐུ་འདྲ་ཏེ་ཁོང་ཡབ་མེས་སྲས་གསུམ་སྦེ་ཡོད་ལགས། ཏེ་ཡབ་བསྟན་པའི་ཉིམ་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་ཏེ་དེ་ནང་གི་སྐུ་འདྲ་དེ་གསུང་བྱོན་ཨིན་ཟེར་བརྩིཝ་ཨིན། དེ་བཟུམ་སྦེ་སྲས་འཇམ་དཔལ་རྡོ་རྗེ་གི་ཡབ་སྲས་གསུམ་གུ་ལུ་ཏེ་ཨ་ནི་གི་ད་ལྷ་ཁང་འདི་ཚུ་ཡང་ཨ་ནི་སྐབས་བཞེངས་བཞེངསམ་འོང་ནི་མས། ཁོང་ར་གི་གཟིམ་ཅུང་སྦེ། དེ་ལས་སྦེ་ཡར་རྟ་མགོ་གི་ཏེ་གདུང་སྲས་ཚེ་དབང་བསྟན་འཛིན་གྱིས་ཏེ་ཞབས་ཏོག་མ་བཏུབ་བཏུབ་སྦེ་ཞུ། ཏེ་ཡར་ཞྭ་ཤུལ་དགོན་པ་ཟེར་ཏེ་རུང་ཡར་རྟ་མགོ་གི་ཆོས་གཞིས་མས་ལགས། ད་ཨ་ནི་གི་གཟིམ་ཅུང་འདི་ཚུ་ཡང་ཕུལ་གྱི་ལོ་རྒྱུས་འདུག་པ། དཔལ་འབྲུག་པ་རིན་པོ་ཆེ་ལུ། ད་ཨ་ནི་སྦེ་ནཱ་ལུ་བྱོན་ཏེ་ནཱ་ལས་སྦེ་ཏེ་ད་ཕར་སྤ་རོ་གི་ཁ་ཐུག་ལས་ཏེ་ང་བཅས་ར་འབྲུག་པ་བཀའ་བརྒྱུད་པའི་གི་ཏེ་ཆོས་བརྒྱུད་བཟུམ་མའི་ལེ་ཤ་འདུག་ལགས། ད་ཨ་ནི་འདི་ཚུ་གི་སྦྱིན་བདག་འདི་ཚུ་དང་གཅིག་ཁར་ཏེ་འབྲེལ་བ་གནང་ནི་གི་དོན་དག་ལས་སྦེ་ཏེ་ནཱ་ལས་ཕར་ཏེ་ད་ཕར་ཏེ་སྤ་རོ་ཁ་ཐུག་བྱོན་ནི་གི་འཆར་གཞི་བརྩམས་ནུག་ཟེར་ཏེ་དེ་སྦེ་ཞུ་ནི། ཏེ་སྤ་རོ་ཁ་ཐུག་བྱོན་ནི་གི་ཏེ་འཆར་གཞི་འདི་ད་གཙོ་བོ་སྤ་རོ་གི་ཁ་ཐུག་ལས་ཏེ་ད་དེ་སྒང་ལུ་ཏེ་ཧུང་རལ་གྱི་བླམ་དྲུང་དྲུང་གི་མི་བརྒྱུད། དེ་བཟུམ་སྦེ་གཟར་ཆེན་ཆོས་རྗེ་གི་མི་བརྒྱུད། ཏེ་ད་དེ་བཟུམ་སྦེ་ཏེ་ང་བཅས་ར་ཡར་རོགས་བོད་ར་ལུང་ལས་མར་ཏེ་སྐད་བཏང་བཏང་མི་གི་སྒྲུབ་སྡེ་གི་སྤྱི་བླ་ཟེར་འདུག་པ། ད་ཨ་ནི་འདི་ཚུ་ཡང་ཕར་ལུ་ཡོད། ཏེ་ཕར་ལུ་ཡང་ཏེ་ད་འབྲུག་ཆེན་ངག་དབང་ཆོས་རྒྱལ་གྱི་གདན་ས་གཙོ་བོ་ཏེ་ད་ཡར་སྤ་རོ་ཚོང་འདུས་ཏེ་ད་ལྷ་ཁང་ཟེར་ད་འབྲུག་ཆོས་སྡིངས་ཟེར་སླབ་ཨིན་ལགས། ད་ཨ་ནི་ལུ་ཏེ་གཞི་དེ་སྒང་སྤྱི་བླ་འདི་ཨ་ནཱ་བཞུགས་དོ་འོང་ནི་མས། ད་ཨ་ནཱ་ལས་ཕར་ཏེ་བྱོན་ནི་གི་དོན་དག་ལུ་ཏེ་སྤ་རོ་གི་ཁ་ཐུག་ལུ་ཏེ་བྱོན་ནི་གི་འགོ་བཙུགས་ཏེ་གི་སྦེ་ཏེ་ནཱ་ལས་ཕར་སྦེ་ཏེ་ད་སྤང་རི་ཟམ་པ་ལས་འབྲུག་ཕོ་བྲང་སྡིངས་ལས་སྦེ་ཏེ་ཕར་སྤ་རོ་ལྟ་སྟེ་བྱོན་མི་སྐབས་ལས་ཏེ་དེ་སྒང་ནཱ་ཏེ་ཐིམ་ཕུག་གི་ཁ་ཐུག་རུ་ཏེ་ད་རེས་དཔེར་ན་ལུ་བདེ་ཆེན་ཕོ་བྲང་ཟེར་སླབ་པས་སྨོ། རྡོ་སྔོན་རྫོང་ལུ་འབད་བ་ཅིན་བླ་མ་ལྷ་པ། དེ་ལས་ཕར་ས་དམར་རྫིང་ཁ་འབད་བ་ཅིན་བླ་མ་གནས་རྙིང་པ། དེ་བཟུམ་སྦེ་མར་ཏེ་བར་པའི་ས་གི་ཨ་ནཱ་ལུ་ཨིན་ཏེ་འབད་ས་ཅིག་རུང་བླ་མ་གནས་རྙིང་པ་གི་ལྷ་ཁང་ད་ལྟོ་ཡོདཔ་དེ་སྨོ་ཤིག་ལགས། ད་ཨ་ནི་འདི་ཚུ་གི་སྦྱིན་བདག་འདི་ཚུ་གིས་སྦེ་ད་ཨ་ཙི་ཙི་ནཱ་ལུ་ཡང་ཕྲང་ཕྲང་ར་ཏེ་འབད་ཧོང་ཅང་ཧོང་མ་བདེ་ཁག་ཁ་སྦེ་ཏེ་སྟབས་མ་བདེ་ཁག་ཁ་ཚ་སུ་ཅིག་སྦེ་ཏེ་ཡོད་པའི་གི་ནམ་དུས་ཨིན་མས་ལགས། ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་ང་བཅས་ཀྱི་འབྲུག་ལུ་ཆོས་སྲིད་ཀྱི་བསྟན་པ་འདི་བཙུགས་པའི་སྒང་ལུ་ཉམས་དགའ་དགའ་སྐྱིད་སྐྱིད་ཀྱི་ངང་ལས་སྦེ་དེ་ལས་ཏེ་དགའ་བའི་གི་ག་ཅི་ལོ་ང་བཅས་ར་གངས་པ་ནང་གི་ཉིམ་སྲོ་སྤྲིན་པ་ནང་གི་ཉིམ་སྲོ་གངས་པ་ནང་གི་ཆུ་འཐུང་ཏེ་སྐརམ་ཕར་ཁ་བརྐྱང་ཉིམ་ཚུར་ཁ་སྲོ་སྟེ་གི་སྦེ་དགའ་དགའ་སྐྱིད་སྐྱིད་ཀྱི་ངང་ལས་མ་བཙུགས་ཟེར་ཞུ་ནི། ཨིན་རུང་ང་བཅས་མ་འོངས་པའི་གི་ ཏེ་ད་ལྷོ་ཙན་དན་བཀོད་པའི་གི་རྒྱལ་ཁབ་འདི་རྩ་བརྟན་བཟོ་ནི་དང་མ་འོངས་པའི་མི་སེར་འདི་ཚུ་གི་བདེ་ཐབས་ལུ་ཏེ་གཙོ་བོ་འདི་ཨ་ནི་ལུ་ཐུགས་བཞེད་གནང་སྟེ་གི་སྦེ་ག་དེ་དྲག་དྲག་ཁོ་ར་གི་སྐུ་ལས་བསྐྱོན་ཏེ་གི་ཁོ་རའི་སྐུ་སྲོག་ལུ་ཡང་མ་ཕངས་པར་ཏེ་ཕྱག་ལཱ་དེ་སྦེ་མཛད་གནང་ནུག་ཟེར་ཞུ་ནི།